དཔལ་ལྡན་རིང་པོའི་ཐུགས་སྲས་རྒྱུ་སྐར་གྱི། ཁོངས་ན་ཁྱོད་ཉིད་ཁོ་ན་གསལ་གསལ་བྱེད། ལམ་སྟོར་ངན་འགྲོ་བ་དབུགས་འབྱིན་པའི། རྗེ་བཙུན་རས་ཆུང་ཞབས་ལ་ཕྱག་བགྱིའོ། ད་རྣལ་འབྱོར་གྱི་དབང་ཕྱུག་འཇའ་ལུས་ཀྱི་སྐུ་ཅན་རས་ཆུང་རྡོ་རྗེ་གྲགས་པའི་རྣམ་ཐར་གྱི་ནང་ལས་ཏེ་ད་བླམ་རྗེ་བཙུན་རིན་པོ་ཆེ་ག་དེ་སྦེ་ཞིང་ཕེབས་ཅི་ག། ཏེ་དེ་ཚུ་གི་སྐོར་ལས་ཁ་ཙ་ཁ་ཉིནམ་གི་ནང་ཞུ་ཚར་ཡི། ད་ད་རིས་ཀྱི་འདི་ད་འདི་གི་འཕྲོ་མཐུད་དེ་སྦེ་ཞུ་ནི། ད་རས་ཆུང་རྡོ་རྗེ་གྲགས་པ་གིས་ཏེ་བླམ་རྗེ་བཙུན་རིན་པོ་ཆེ་གི་དགོངས་རྫོགས་འདི་ཚུ་ག་ར་ཏེ་མ་ཐུབ་ཐུབ་སྦེ་སྒྲུབ་སྦེ་འབད་ཚརཝ་ད་ལུ་ཏེ་ད་རས་ཆུང་རྡོ་རྗེ་གྲགས་པ་གིས་ད་མཆེད་གྲོགས་ད་རྒན་པ་དང་གཞོན་པ་འདི་ཚུ་ལུ་ཏེ་དེ་སྦེ་གསུངས་ཡི་ཟེར་མས། ད་བླ་མའི་ཞབས་ཏོག་སྒྲུབ་དགོཔ་འདྲཝ་འབད་བ་ཅིན་ཏེ་ད་རང་འདོད་ཀྱི་མནོ་བསམ་རྩ་དང་སྤུ་ལས་མེད་པར་བཤད་པ་སྒྲུབ་པ་བྱ་བ་ལས་ཀྱི་འཁོར་ལོ་ཨ་ནི་འཁོར་ལོ་གསུམ་གྱི་སྒོ་ལས་སྦེ་ཏེ་བསྟན་པ་དང་སེམས་ཅན་གྱི་དོན་ཏེ་ག་དེ་ཅིག་འབད་ཚུགས་ཚུགས་འབད་དགོ་ཟེར་ཨ་ནི་ཁག་ཆེ་ཟེར། ད་དེའི་ནང་ལས་ལྷག་པར་དུ་རྗེ་བཙུན་རིན་པོ་ཆེ་གི་དགོངས་པ་འདི་དགོངས་པ་དང་རྗེ་བཙུན་རིན་པོ་ཆེ་གི་རྣམ་ཐར་སྐྱོང་དགོཔ་འདྲཝ་འབད་བ་ཅིན་ད་སྒོམ་ཉམས་ལེན་སྒྲུབ་པ་ཉམས་ལེན་འབད་ནི་འདི་ར་ཁག་ཆེ་ཟེར། དེ་འབད་ནི་དེ་གིས་ཏེ་མཆེད་གྲོགས་ཁྱེད་ཆ་ཁྱབ་ཀྱིས་ག་དེ་འབད་རུང་སྒྲུབ་པ་ཉམས་ལེན་འདི་གཙོ་བོ་བཏོན་ཏེ་སྦེ་མཛད་གནང་ཟེར། ཏེ་དེ་བཟུམ་མའི་གི་བསླབ་བྱ་ཞལ་གདམས་ལེ་ཤ་ཅིག་ཏེ་མཆེད་གྲོགས་འདི་ཚུ་ལུ་གསུངས་གནང་ཡི་ཟེར་མས། དེ་ལས་དེ་མ་ཚད་ད་རྗེ་བཙུན་རིན་པོ་ཆེ་གི་སློབམ་རས་པ་གསརཔ་འདི་ཚུ་ལུ་རས་པ་གསརཔ་འདི་ཚུ་ལུ་ཏེ་དེ་ལས་ད་ཁོང་ར་གིས་ག་ཅི་ཞུ་ནི་གི་མནོ་བསམ་ཡོད་ག། ཨ་ནི་རང་སོ་སོ་གི་བློ་དང་འཚམས་པའི་གི་གདམས་ངག་དང་ཆོས་ཀྱི་འབྲེལ་བ་འདི་ཚུ་གནང་ཡི་ཟེར་མས། ད་ཨ་ནི་གནང་ཚརཝ་ད་ལུ་རྗེ་བཙུན་རིན་པོ་ཆེ་རས་ཆུང་རྡོ་རྗེ་གྲགས་པ་གིས་ད་ཨ་ནི་རྗེ་བཙུན་རིན་པོ་ཆེ་གི་སློབམ་རས་པ་གསརཔ་འདི་ཚུ་ལུ་ཞལ་གདམས་ཀྱི་མགུར་མ་འདི་དེ་སྦེ་གསུངས་གནང་ཡི་ཟེར་མས། ཕ་ན་མོ་གུ་རུ། སྐུ་གསུམ་མངོན་གྱུར་ཆོས་ཀྱི་རྗེ། འབྲས་སྤུངས་དོན་ཡོད་རིན་པོ་ཆེ། བཞད་པ་རྡོ་རྗེའི་ཞབས་ལ་འདུད། ད་དེ་གིས་རྗེ་བཙུན་རིན་པོ་ཆེ་ལུ་ཕྱག་འཚལཝ་ཨིན་པས། ཁྱེད་གསར་བུའི་རས་པ་ང་ལ་ནི། འཁྲུལ་པ་རྩད་ནས་མ་ཆོད་པར། ལྟ་བ་རྟོག་ཚོགས་མ་ཟད་ཨང་། བློས་བྱས་ལྟ་བ་འཁྲུལ་བ་དེ། སྣང་བ་རྒྱ་ཡིས་མ་ཐེག་པར། རྣལ་འབྱོར་ཡིན་ན་མ་ཟེར་ཅིག། ཤེས་བྱའི་རྫུན་ཕུག་འདི་བར་ག། དྲན་ཐོག་དབྱིངས་སུ་མ་གཡོ་བར། དགེ་སྡིག་མི་བྱེད་མ་ཟེར་ཅིག་ཟེར། ད་དེ་ནང་པ་ཏེ་ད་འཁྲུལ་པ་རྩ་བ་ལས་མ་བྱས་པར་ཏེ་དེ་ལས་ལྟ་བ་རྟོག་བཅས་ཟེར་མ་སླབ་ཟེར། ད་ཕར་སེམས་ཀྱིས་བཟོ་སའི་ལྟ་བ་འཁྲུལ་པ་འདི་ཏེ་སྣང་བ་རྒྱ་ཡིས་མ་ཕེབས་ཚུན་ཚོད་ནང་འཁོད་ནང་ལུ་ད་རྣལ་འབྱོར་ཡིན་ཟེར་མ་སླབ་ཟེར། ད་ཤེས་བྱ་གི་རྫུན་ཕུག་རྫུན་པ་འདི་ཕར་མེདཔ་བཟོ་ཚུགས་པ་རྡིབ་བཟོ་ཚུགས་པ་དཀའ་ལས་ཁག་དྲགས་ཡོད་ཟེར། དྲན་པ་དང་རྟོག་པ་འདི་དབྱིངས་སུ་མ་གཡོ་ཚུན་ཚོད་ལུ་ཏེ་ལས་དགེ་བ་དང་སྡིག་པ་མེད་ཟེར་མ་སླབ་ཟེར། སྤང་བླང་ཞི་བ་རྒྱུན་དུ་སྤྱད། དེ་འབད་ནི་འདི་གིས་དགེ་བ་ཚུར་བླང་སྡིག་པ་ཕར་སྤང་སྦེ་ད་ཨ་ནི་ལས་རྒྱུ་འབྲས་འདི་ཚུ་ལུ་ཏེ་ད་བརྩི་བཀུར་དང་སྤང་བླང་ཚུལ་བཞིན་དུ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར། དངོས་འཛིན་ནང་ནས་མ་ལོག་པར། ཉམས་མྱོང་ཅན་ཡིན་མ་ཟེར་ཅིག། ཤེས་བྱའི་སྒྲིབ་པ་སྲ་ཞིང་མཁྲེགས། ད་དངོས་པོར་འཛིན་པ་བདེན་པར་འཛིན་པ་ཞེན་ཆགས་ཨ་ནི་ཚུ་ནང་ཁོངས་ནང་ལས་ཏེ་ཕར་ཞེན་མ་ལོག་པར་ཏེ་དེ་ལས་ང་ཉམས་མྱོང་ཅན་ཨིན་ཟེར་དེ་སྦེ་མ་སླབ་ཟེར། ད་ཤེས་བྱའི་སྒྲིབ་པ་འདི་གནམ་མེད་ས་མེད་སྤང་དཀའཝ་སྲ་ཞིང་མཁྲེགས་པ་ཨིན་ཟེར་གསུངས་མི་མས། རྟོགས་པ་མཐའ་རུ་མ་ཕྱིན་པར། བྱེད་མི་བྱེད་མ་ཟེར་ཅིག། གཟུང་འཛིན་འཁྲུལ་པ་ག་ར་ཡང་ནི་ཟེར། ད་རྟོགས་པ་རྒྱུད་ལུ་སྐྱེཝ་ཙམ་ཅིག་གིས་མི་བཏུབ་པར་རྟོགས་པ་ཡོངས་སུ་རྫོགས་པ་སྦེ་མཐར་མ་ཕྱིན་པར་ཏེ་ང་འཆི་བ་ལུ་མི་འཇིགས་ཟེར་དེ་སྦེ་མ་སླབ་གསུངས། ད་གཟུང་འཛིན་གྱི་འཁྲུལ་པ་འདི་ཏེ་ག་ཏེ་ལུ་ཡང་འབྱུང་འོང་གསུངས། མངོན་ཤེས་རིམ་གྱིས་མ་ཤེས་པར། སྤྱོད་པ་ཐོ་ཅོ་མ་བྱེད་ཅིག། ལོག་པའི་ལམ་དུ་འགྲོ་ཉེན་ཡོད། ད་མངོན་ཤེས་རང་གི་རྒྱུད་ལུ་མངོན་ཤེས་མེད་པར་ཏེ་ཕྱིའི་སྤྱོད་པ་མགུ་ཏོ་ཐོ་ཅོ་ཅིག་གཟུགས་ཁ་ལུ་གོ་ལ་འདི་ཚུ་གྲུབ་ཐོབ་པའི་ཆས་སྦེ་འབད་འབདཝ་ཨ་ནི་བཟུམ་སྦེ་མ་འབད་གསུངས། ལོག་པའི་གི་ལམ་དང་ཚུད་པའི་གི་ཉེན་ཁ་ཡོད་གསུངས། ཨ་ནི་སྦེ་འབདཝ་འདྲཝ་ཅིག་མངོན་ཤེས་མེད་པར་སྤྱོད་པ་ཐོ་ཅོ་སྦེ་ཨ་ནི་བཟུམ་འབདཝ་འདྲཝ་ཅིག། ཆོས་ཀྱི་ཞེན་པ་མ་ཐོར་བར། རི་ཁྲོད་གནས་ནས་མ་འགྲོ་ཞིག། བདུད་ཀྱི་ལག་ཏུ་ཚུད་ཉེན་ཟེར། འཇིག་རྟེན་ཆོས་བརྒྱད་ཀྱི་ཞེན་པ་འདི་ཕར་མ་སྤངས་པར་ཏེ་དབེན་པའི་རི་ཁྲོད་གནས་ནང་ལུ་མ་འགྱོ་གསུངས། ག་དེམ་ཅིག་སྦེ་ཆོས་ཀྱི་ཞེན་པ་མ་སྤངས་བཞིན་དུ་རི་ཁྲོད་ནང་ལུ་འགྱོ་བ་ཅིན་ཏེ་ད་ལྷའི་བུའི་བདུད་ཀྱི་ལག་པ་ལུ་ཚུད་པའི་གི་ཉེན་ཁ་ཡོད་གསུངས། ད་འབྲས་བུ་དོན་དང་མ་ལྡན་པ། ང་གིས་ཁ་ཕོ་མ་ཆོད་ཟེར། ཏེ་ད་འབྲས་བུ་མཐར་ཐུག་ཏེ་རྟོགས་པ་མཐར་ཕྱིན་ཨ་ནི་བཟུམ་སྦེ་འབྲས་བུ་དོན་དང་མ་ལྡན་པ། ཏེ་ང་མཁས་པ་ཨིན། ང་གྲུབ་ཐོབ་ཨིན། ང་རྟོགས་ལྡན་ཨིན་ཟེར་ཨ་ནི་བཟུམ་སྦེ་གི་སེམས་ཁ་ལུ་ང་རྒྱལ་སྐྱེས་ཏེ་སྦེ་ཏེ་དེ་ལས་དེ་དང་མཐུན་པའི་གི་གཏམ་ཁ་འདི་ཚུ་ག་ནི་བ་ཏེ་ད་རྔམ་ཆེ་ཆེ་སྦེ་ཨ་ནི་བཟུམ་སྦེ་སླབ་སྦེ་དེ་སྦེ་མ་འབད་ཟེར་ཏེ་དེ་སྦེ་གསུངས་གསུངསམ་མས། དེ་ལས་རྗེ་བཙུན་རས་ཆུང་ཏེ་ད་རྗེ་བཙུན་རིན་པོ་ཆེ་གི་དགོངས་རྫོགས་ཀྱི་ཕྱག་ལཱ་འདི་ཚུ་ག་ར་མཛད་སྦེ་འབད་ཚརཝ་ད་ད་རྗེ་བཙུན་རིན་པོ་ཆེ་ཞིང་ཕེབས་ས་ཏེ་ཆུ་བར་གྱི་གནས་ནང་ལས་ཏེ་ད་རྗེ་བཙུན་རས་ཆུང་ཁོ་ར་གི་གནས་ལོ་རོ་དུལ་གྱི་དགོན་པ་ལུ་ལོག་བྱོན་ཡི་ཟེར་མས། ད་ཨ་ནཱ་ལུ་ལོག་བྱོན་པའི་སྐབས་ལུ་ཏེ་བླམ་རྗེ་བཙུན་རིན་པོ་ཆེ་གིས་གནང་མི་གི་ཏེ་རྗེ་བཙུན་རས་ཆུང་ཁོ་ར་གི་སྐུ་སྐལ་དང་ཏེ་སྐུ་སྐལ་དང་བྱིན་རླབས་ཀྱི་རྟེན་ཏེ་དེ་ལས་འདི་ཚུ་དང་ དེ་ལས་རྗེ་བཙུན་རིན་པོ་ཆེ་གིས་ཏེ་དྭགས་པོ་རིན་པོ་ཆེ་ལུ་སྤྲུལ་ཡི་ཟེར་ཏེ་ཨ་རུ་ར་ཡི་ཕྱག་ཁར་བཏང་སོ་གནང་ཡི་པ་སྨོ་ཤིག་ལགས། ཨ་ནི་དྭགས་པོ་རིན་པོ་ཆེ་ལུ་གནང་ནི་གི་ཏེ་བྱིན་རླབས་ཀྱི་རྟེན་གྱི་སྐུ་དཀྱིལ་འདི་ཚུ་བསྣམས་ཏེ་སྦེ་ཏེ་རས་ཆུང་ལོག་སྟེ་ཕར་ཆུ་བར་ནང་ལས་ཡར་བོད་དབུས་ཁ་ཐུག་ལུ་བྱོན་ཡི་ཟེར་མས། དབུས་ཕྱོགས་ལུ་བྱོན་ཡི་ཟེར་མས། ཏེ་ད་དབུས་ཕྱོགས་ལུ་བྱོན་པའི་སྐབས་ལུ་ཏེ་ལམ་ཁ་ལུ་ཏེ་ད་སྟོད་ཕྱོགས་ཀྱི་སློབམ་དག་པ་ཅིག་ལུ་ཏེ་གདམས་ངག་དང་ངོ་སྤྲོད་དང་དོགས་གཅོད་འདི་ཚུ་ལེ་ཤ་གནང་ཡི་ཟེར་མས། དེ་ལས་རས་ཆུང་རྡོ་རྗེ་གྲགས་པ་ཏེ་ཆུ་བར་ནང་ལས་ཏེ་ཡར་བོད་དབུས་ལུ་བྱོན་ཏེ་སྦེ་ཡར་ལུང་ཟེར་མི་འདི་ནང་ལུ་ཕེབས་པའི་གི་སྐབས་ལུ་ཏེ་མཉམ་མེད་སྒམ་པོ་པ་དྭགས་པོ་རིན་པོ་ཆེ་ཏེ་ད་བླ་མ་གིས་ལོག་ཕར་མཇལ་བར་འོང་དགོ་པའི་བཀའ་གནང་ཡོདཔ། དེ་འབད་ནི་འདི་གིས་ཨ་ནི་བླ་མ་ལས་གསུང་མི་གི་དུས་ཚོད་འདི་ད་ཨ་ཙི་ཅིག་ཕྱིས་ཏེ་འབད་ས་ཅིག་རུང་ཏེ་བླ་མ་གིས་ལོག་ཕར་འོང་དགོ་པའི་བཀའ་གནང་ནི་འདི་སེམས་ཁ་ལུ་དྲན་ཏེ་སྦེ་ཏེ་ད་དྭགས་པོ་རིན་པོ་ཆེ་ཏེ་ཆུ་བར་ནང་ལུ་བླམ་མཇལ་བར་བྱོནམ་ད་ལུ་དབུས་ལུ་དབུས་ཡར་ལུང་ནང་ལུ་ཏེ་ཕེབས་ཕེབསཔ་ཨིན་ཟེར་མས། ཨ་ནི་དྭགས་པོ་རིན་པོ་ཆེ་ཡར་ལུང་ལུ་ཕེབས་པའི་སྐབས་ལུ་ཏེ་རྗེ་བཙུན་རས་ཆུང་དང་དྭགས་པོ་རིན་པོ་ཆེ་གཉིས་ཨ་ནཱ་ལུ་མཇལ་འཕྲད་གནང་ཡི་ཟེར་མས། དེ་ནང་མཇལ་འཕྲད་གནང་སྟེ་སྦེ་ཏེ་དེ་ལས་རས་ཆུང་རྡོ་རྗེ་གྲགས་པ་གིས་བླམ་རྗེ་བཙུན་རིན་པོ་ཆེ་གིས་གནང་མི་གི་བྱིན་རླབས་ཀྱི་རྟེན་ཏེ་རྒྱ་གར་གྱི་པཎ་ཆེན་མཻ་ཏྲི་པའི་གི་དབུ་ཞྭ། དེ་ལས་ད་རྗེ་བཙུན་རིན་པོ་ཆེ་ལུ་ད་རྒྱ་གར་གྱི་གྲུབ་ཆེན་ཏི་ཕུ་པ་གིས་ཕུལ་མི་གི་ད་ཨ་ཀ་རུ་ཡི་གི་ཕྱག་གི་ཁའུ་ཨ་ནི་གཉིས་ཕུལ་ལོ་རྒྱུས་འདི་ཚུ་ཞུ་སྦེ་འབད་ཡི་ཟེར་མས། ད་ཨ་ནི་རྗེ་བཙུན་རིན་པོ་ཆེ་ལོ་རྒྱུས་འདི་ཚུ་ཞིབ་ཆ་སྦེ་ཏེ་དེ་ལས་རྗེ་བཙུན་རས་ཆུང་གིས་ད་ཆོས་རྗེ་དྭགས་པོ་རིན་པོ་ཆེ་ལུ་ཞུཝ་ད་ལུ་ཡུདཔ་ཐེངས་ཅིག་ཏེ་དྭགས་པོ་རིན་པོ་ཆེ་ཐུགས་དྲན་མེད་སྦེ་ཡར་སོ་ཡི་ཟེར་མས། ཏེ་ཐུགས་དྲན་མེད་ལས་བཞེངསམ་ད་ལུ་ཏེ་བླ་མ་ལུ་ཏེ་བླ་མའི་གི་གསོལ་འདེབས་འདི་ཚུ་ཏེ་ད་མན་ངག་གི་སྒོ་ལས་སྦེ་ཏེ་མཛད་ཅི་ཟེར་མས། ཨ་ནི་ཚུ་གི་ལོ་རྒྱུས་འདི་ད་ཆོས་རྗེ་དྭགས་པོ་རིན་པོ་ཆེ་ཁོ་རའི་གི་རྣམ་ཐར་ནང་ལུ་ཡོད་ཟེར་མས། ད་ནཱ་རས་ཆུང་རྡོ་རྗེ་གྲགས་པའི་རྣམ་ཐར་ནང་ལུ་མིན་འདུག། དེ་ལས་ཆོས་རྗེ་དྭགས་པོ་རིན་པོ་ཆེ་གིས་ཏེ་རྗེ་རས་ཆུང་པ་བླམ་རས་ཆུང་པ་འདི་ད་ཨ་ནི་དྭགས་པོ་རིན་པོ་ཆེ་ཁོ་ར་གི་བཞུགས་གནས་ནང་ལུ་ཁོ་ར་གི་དགོན་པ་ནང་ལུ་སྤྱན་འདྲེན་ཏེ་སྦེ་ཏེ་དེ་ལས་ད་ཧེ་མ་ཞུ་ཞུ་བའི་གི་ཆོས་འདི་ཚུ་ལུ་ཏེ་གོ་བསྡུར་དང་དོགས་གཅོད་དང་འདི་ཚུ་མཛད་ཅི་ཟེར་མས། ཏེ་ད་དེ་གིས་མ་ཚད་ཧེ་མ་རྗེ་བཙུན་རིན་པོ་ཆེ་གིས་དྭགས་པོ་རིན་པོ་ཆེ་ལུ་ཏེ་བདེ་མཆོག་མཁའ་འགྲོ་སྙན་བརྒྱུད་ཀྱི་ཆོས་སྐོར་ཏེ་བསྡུས་ཅིག་གནང་ནུག་མས། ཏེ་ཨ་ནི་ལུ་ཡང་ཏེ་ལོག་ཏེ་ད་དོགས་གཅོད་དང་འདི་ཚུ་ཏེ་ད་ཐུགས་ཚིམ་ཏོག་ཏོ་སྦེ་མཛད་ཅི་ཟེར་མས། ད་ཨ་ནི་མཁའ་འགྲོ་སྙན་བརྒྱུད་ཀྱི་ཆོས་སྐོར་རྒྱསཔ་འདི་ད་རྗེ་བཙུན་རིན་པོ་ཆེ་གིས་རྗེ་བཙུན་རས་ཆུང་ལུ་གནང་ནུག། ཏེ་ཨ་ནི་ཕྱི་གི་སྦེ་ད་རྗེ་བཙུན་རིན་པོ་ཆེ་གིས་རས་ཆུང་ལུ་གནང་། རས་ཆུང་གིས་དོ་རུང་ཏེ་སློབམ་གཅིག་མ་གཏོགས་གཞན་ལུ་ཏེ་དེ་ལས་གནང་མི་བཏུབ་པར་སློབམ་གཅིག་ལུ་གནང་སྦེ་ཨ་ནི་སྦེ་འབད་དགོ་པའི་གི་ཕྱི་གི་འབདཝ་ལས་བརྟེན་ཏེ་བཀའ་རྒྱ་དམ་དྲགས་ཡོད་ནི་འདི་གིས་ད་ཨ་ནི་ད་བདེ་མཆོག་སྙན་བརྒྱུད་ཀྱི་ཆོས་སྐོར་རྒྱསཔ་འདི་ཏེ་ད་རས་ཆུང་གིས་ཏེ་ཆོས་རྗེ་དྭགས་པོ་རིན་པོ་ཆེ་ལུ་མ་གནང་ཟེར་མས། ཏེ་དེ་མེན་པའི་གི་གཞན་ལུས་མེད་མཁའ་འགྲོའི་ཆོས་སྐོར་དགུ་ཟེར་ཡོདཔ། ཏེ་ཨ་ནི་ཚུ་དང་ཏེ་གེགས་སེལ་དང་བོགས་འདོན་གྱི་གདམས་ངག་ལེ་ཤ་ཅིག་ཏེ་དྭགས་པོ་རིན་པོ་ཆེ་གིས་རས་ཆུང་རྡོ་རྗེ་གྲགས་པ་ལས་གསན་ཡི་ཟེར་མས། དེ་ལས་ད་ཨ་ནི་སྦེ་རས་ཆུང་རྡོ་རྗེ་གྲགས་པ་གིས་ཏེ་ད་ཆོས་རྗེ་དྭགས་པོ་རིན་པོ་ཆེ་ལུ་ཏེ་དྭགས་པོ་རིན་པོ་ཆེ་ཁོ་ར་གིས་ཞུ་ནི་ཡོད་མི་ཞུ་ནི་གི་བཏང་ནི་ཡོད་མི་གི་ཆོས་འདི་ཚུ་གནང་། དེ་ལས་ད་རྗེ་བཙུན་རིན་པོ་ཆེ་གིས་གནང་མི་གི་རྟེན་གྱི་སྐལཝ་དབུ་ཞྭ་ལུ་དེ་ལས་ཨ་རུ་ར་གི་ཕྱག་ཁ་ལུ་ཟེར་མི་འདི་ཚུ་ཏེ་དྭགས་པོ་རིན་པོ་ཆེ་ལུ་ཏེ་ཕུལ་སྦེ་ཏེ་ག་ར་འབད་ཚརཝ་ད་ལུ་ཏེ་དེ་ལས་རྗེ་བཙུན་རས་ཆུང་ཁོ་རའི་གི་རྟེན་གྱི་སྐལཝ་རས་དང་གོས་འདི་ཚུ་ཏེ་བསྣམས་སྦེ་ཏེ་རས་ཆུང་ཁོ་ར་བཞུགས་ས་གི་གནས་ལོ་རོ་དེ་ལུ་གི་ཆུ་ལོ་རོ་དེ་ལུ་གི་དགོན་པ་ནང་ལུ་ཏེ་ལོག་སྟེ་སྦེ་བྱོན་ཡི་ཟེར་ཨིན་མས། ཏེ་དེ་ལས་ཡར་བྱེ་རྒོལ་ཟེར་མི་འདི་ས་ཆ་གི་མིང་ཨིན་པས། ཏེ་ཨ་ནཱ་ལུ་བཞུགས་པའི་གི་སྐབས་ཅིག་ནང་ལུ་ཏེ་ད་བླམ་རྗེ་བཙུན་རས་ཆུང་བྱེ་རྒོལ་ལུ་བཞུགས་པའི་གི་སྐབས་ལུ་ཏེ་ཐུགས་དམ་འདི་ཚུ་ཏེ་གནམ་མེད་ས་མེད་གོང་འཕེལ་སྦེ་འགྱོ་སྟེ་སྦེ་ཡོདཔ་ཨིན་ཟེར་མས། ཨ་ནི་རིན་ཆེན་གྲགས་ཟེར་མི་འདི་ཏེ་ད་རྗེ་བཙུན་རས་ཆུང་ཁོ་རའི་གི་སློབ་མ་ཨིན། ཨ་ནི་རིན་ཆེན་གྲགས་ལུ་ད་སྒོམ་ཉམས་ལེན་འབད་སྨ་རེ་ཟེར། ད་སྒོམ་ཉམས་ལེན་འབད་ནི་གི་དུས་ཚོད་ལུ་བབ་ཨིན་ཟེར་དེ་སྦེ་གསུངས་གནང་ཡི་ཟེར་མས། ཨ་ནི་སྦེ་གསུངས་ཏེ་སྦེ་ཏེ་ད་རྗེ་བཙུན་རས་ཆུང་གི་སློབ་མ་རིན་ཆེན་གྲགས་ཏེ་སྒོམ་ཉམས་ལེན་འབད་དུ་བཅུགཔ་ད་ལུ་ཏེ་རིན་ཆེན་གྲགས་ཀྱི་རྒྱུད་ལུ་ཏེ་ཡོན་ཏན་དཔག་ཏུ་མེདཔ་སྐྱེས་ཏེ་སྦེ་གསང་སྤྱོད་རོ་སྙོམས་ཀྱི་སྤྱོད་པ་གི་སྒོ་ལས་སྦེ་ཏེ་ལྷ་དང་འདྲེ་འདི་ཚུ་དབང་དུ་བསྡུ་ཚུགས། དེ་ལས་ལྷ་དང་འདྲེ་འདི་ཚུ་ལུ་ཆོས་བཤད་ནུས་པའི་ཏེ་དེ་སྦེ་བྱུང་ཡི་ཟེར་མས། དེ་ལས་ཨ་ནི་སློབ་མ་རིན་ཆེན་གྲགས་པ་འདི་ཏེ་དེ་ལས་སྒྱུ་ལུས་དང་རྨི་ལམ་འདི་ཚུ་གི་ཏེ་ཉམས་ལེན་མཐར་ཕྱིན་ཏེ་སྦེ་ཏེ་ད་འོད་གསལ་ཟེར་མི་གི་ཉམས་ལེན་འདི་ཚུ་ཏེ་རྒྱུད་ལུ་འཁྲུངས་ཡི་ཟེར་མས། ཏེ་དེ་སྦེ་འབདཝ་ལས་བརྟེན་ཏེ་སྦེ་ད་གྲུབ་པ་ཐོབ་པའི་གི་རྟགས་དང་ཏེ་ཡོན་ཏན་ལེ་ཤ་ཅིག་ཐུགས་ལུ་འཁྲུངས་ཡི་ཟེར་མས། ལགས་སོ། ཁ་ཙ་ཞུ་འཕྲོ་ར་ཏེ་ལཱ་ཁག་ཆེ་ཏོག་ཏོ་ཅིག་གློ་བུར་དུ་ཐོན་ཏེ་སྦེ་དེ་གིས་ཞུ་མ་ཚུགས། ཏེ་ད་ཁ་ཙ་གི་དེ་འཕྲོ་མཐུད་ཞུ་ནི་ཨིན། ད་རྗེ་བཙུན་རས་ཆུང་གྲགས་པ་གི་སློབ་མ་ད་རིན་ཆེན་གྲགས་པ་ཟེར་མི་འདི་ཏེ་ད་གྲུབ་པ་ཐོབ་པའི་གི་རྟགས་དང་ཏེ་ཡོན་ཏན་ལེ་ཤ་ཅིག་ཐུགས་ལུ་འཁྲུངས་ཡི་ཟེར་མས། ཨ་ནི་བླ་མ་རས་ཆུང་རྡོ་རྗེ་གྲགས་པའི་གི་སློབ་མ་རིན་ཆེན་གྲགས་ཟེར་མི་འདི་ད་དགུང་ལོ་45བཞེསཔ་ད་ལུ་ཏེ་ད་ན་ཚ་ག་ནི་མེད་པར་ད་སྐུ་གཟུགས་ལུ་མ་བདེ་བའི་གི་རྣམ་པ་ག་ནི་མེད་པར་ཏེ་དབུ་གི་སྤྱི་གཙུག་ལས་ཏེ་རླངསམ་ཐོན། དེ་ལས་དེ་ནང་ལས་སྐད་རྐྱབ་སྒྲ་བྱུང་། དེ་ལས་འོད་ཟེར་ཏེ་རྣམ་པ་སྣ་ཚོགས་ཅིག་འཕྲོས་སྦེ་ཏེ་དེ་ལས་ཨ་ནི་སྦེ་ཞིང་ཕེབས་སོ་ཡི་ཟེར་མས། ཏེ་ང་བཅས་ར་འཕོ་བ་དང་འདི་ཚུ་གི་ཉམས་ལེན་ཏེ་མཐར་ཕྱིན་མི་འདི་ཚུ་ཡང་འཕོ་བ་གི་ཉམས་ལེན་མཐར་ཕྱིན་པའི་གི་རྟགས་ལུ་ཏེ་ཡང་སྤྱི་གཙུག་སྦུག་ལས་ཏེ་ཁུ་རྣག་ཐོན་ཨ་ནི་བཟུམ་འབད་ནི་ཡོད་པ། ཏེ་ཨ་ནི་བཟུམ་སྦེ་ད་རིན་ཆེན་གྲགས་པ་ཡང་ཏེ་དེ་ལས་སྤྱི་གཙུག་ལས་ཏེ་རླངསམ་ཐོན་སྒྲ་བྱུང་འོད་ཟེར་ཏེ་འཕྲོས་སྦེ་ཏེ་དེ་ལས་ད་རྣམ་ཤེས་ད་སྤྱི་གཙུག་ལས་ཐོན་ཏེ་སྦེ་ཏེ་དེ་ལས་གཤགས་སོང་ཡི་མས། དེ་ལས་ཁོ་ཞིང་ཕེབས་ཚརཝ་ད་ལུ་བླམ་རིན་ཆེན་གྲགས་པ་གི་སྐུ་གདུང་ལུ་ཡང་ཏེ་དེ་ལས་ཞག་ཕུབ་ཅི་ཟེར་མས། ཨ་ནི་བླམ་རིན་ཆེན་གྲགས་པ་གི་སྐུ་གདུང་དེ་ལས་ཏེ་ལྷ་ཡི་སྐུ་རིང་བསྲེལ་ད་ཨ་ནི་བཟུམ་དད་པའི་གི་རྟེན་ལེ་ཤ་བྱོན་ཡི་ཟེར་མས། ད་དེའི་སྐབས་ལུ་རྗེ་བཙུན་རས་ཆུང་གིས་གསུངས་ཡི་ཟེར་མས། ད་ཁོ་གི་སློབ་མ་རིན་ཆེན་གྲགས་པ་འདི་ད་རེས་ཀྱི་རྟེན་འདི་ལུ་སངས་རྒྱས་གོ་འཕང་འདི་ཏེ་ཐོབ་མ་ཚུགས། ཐོབ་མ་ཚུགས་ཏེ་འབད་ས་ཅིག་རུང་སྐྱེ་བ་ཕྱི་མ་ལུ་ཡར་བོད་གཙང་གི་ཕྱོགས་ལུ་བླམ་རས་ཆུང་རྡོ་རྗེ་གྲགས་པ་ཁོ་གི་སྙན་བརྒྱུད་ཀྱི་གདམས་ངག་འཛིན་པའི་གི་ཏེ་གང་ཟག་བཟང་པོ་ཅིག་སྦེ་སྐྱེས་ཡི་ཟེར། དེ་ལས་བཟུང་སྟེ་སྦེ་ཏེ་སྐྱེ་བ་བདུན་ཚུན་ཚོད་ལུ་བར་མ་ཆད་པར་ཏེ་སྙན་བརྒྱུད་ཀྱི་གདམས་ངག་རྐྱངམ་གཅིག་ལུ་བརྟེན་ཏེ་སྦེ་ཏེ་འགྲོ་བ་སེམས་ཅན་གྱི་དོན་བྱེད་པའི་གི་སྐྱེས་བུ་དམ་པ་སྦེ་སྐྱེ་འོང་ཟེར། ད་ནི་སྐྱེ་བ་བདུན་གྱི་ཐ་མ་ལུ་ད་རས་ཆུང་རྡོ་རྗེ་གྲགས་པ་ཁོ་གི་ཞིང་ཁམས་ཏེ་ལྕང་ལོ་ཅན་ནང་ལུ་བྱོན་ཏེ་སྦེ་ཨ་ནི་ལྕང་ལོ་ཅན་གྱི་ཞིང་ཁམས་ནང་ལུ་སངས་རྒྱས་འོང་ཟེར། ཏེ་བླམ་རས་ཆུང་རྡོ་རྗེ་གྲགས་པ་གིས་ཨ་ནི་སློབ་མ་རིན་ཆེན་གྲགས་པ་གི་སྐོར་ལས་དེ་སྦེ་གསུངས་གནང་ཡི་ཟེར་ཨིན་པས། ད་བླ་མ་རས་ཆུང་རྡོ་རྗེ་གྲགས་པ་བྱ་རྒོད་ཟེར་མི་གི་གནས་ནང་ལུ་ཐུགས་དམ་གནང་སྟེ་སྦེ་བཞུགས་པའི་གི་སྐབས་ལུ་ཏེ་ད་སྣང་བ་ད་ང་བཅས་ར་མིག་ཏོ་ལུ་གཟུགས་སྣང་རྣ་ཅོག་ཁ་ལུ་སྒྲ་གོ་ནི་ཨ་ནི་བཟུམ་མའི་གི་སྣང་བ་ག་ར་ཏེ་སྒྱུ་མ་བདེན་པ་མེན་པར་རྫུན་པ་ཏེ་ང་བཅས་ར་མིག་འཕྲུལ་བཟུམ་སྦེ་ཤར་འོང་ཡི་ཟེར་མས། དེ་ལས་ས་ཆུ་མེ་རླུང་ལ་སོགས་པའི་འབྱུང་བ་ལྔ་མཐོང་ཚད་ཅིག་ག་ར་ཏེ་དེ་ལས་བརྡ་སྦེ་ཤེས་ཏེ་སྦེ་ཏེ་ད་བདེ་སྟོང་གི་ཉམས་རྒྱས་པའི་གི་ཏེ་གྲོགས་སྦེ་དེ་སྦེ་བྱུང་ཡི་ཟེར་མས། དེ་ལས་ད་ཞག་གསུམ་གྱི་ནང་འཁོད་ནང་ལུ་ད་དེའི་སྐབས་ལུ་ཞག་གསུམ་གྱི་ནང་འཁོད་ནང་ལུ་སློབ་མ་འདི་ཚུ་གིས་ཏེ་དེ་ལས་ད་བཞེས་སྒོ་བཞེས་ཅི་ག་ཟེར་ཞུ་སྟེ་འབད་ས་ཅིག་རུང་ད་ལན་ག་ནི་གསུང་མ་བཏུབ་ཟེར། ལན་ག་ནི་མ་གསུངས་ཟེར། ཏེ་ད་རས་ཆུང་རྡོ་རྗེ་གྲགས་པ་ཏེ་དྲོ་པ་ད་ར་ཐུགས་དམ་གཏོརམ་གནང་ནི་འདུག་མས། ཨ་ནི་གཏོརམ་མཛད་ཅི་ག་མ་མཛད་ག་བཞེས་སྒོ་བཞེས་ཏེ་ག་མ་བཞེས་ག་ཟེར་ག་དེ་སྦེ་ཞུ་སྟེ་འབད་ས་ཅིག་རུང་ཏེ་ག་ནི་མ་གསུངས་ཟེར་མས། ཏེ་ག་ནི་མ་གསུངས་པའི་ཁར་ལུ་རས་ཆུང་རྡོ་རྗེ་གྲགས་པ་གིས་སློབ་མ་འདི་ཚུ་ལུ་ད་སྣང་བ་འདི་ཁྱེད་ཀྱི་མིག་ཏོ་ཁ་ལུ་གཟུགས་མཐོང་རྣ་ཅོག་ཁ་ལུ་སྒྲ་གོ་ཨ་ནི་འབད་མི་གི་ཏེ་ད་སྣང་བ་འདི་ག་དེ་སྦེ་འདུག་ཟེར་དེ་སྦེ་གསུངས་ཡི་ཟེར་མས། ཚར་གཅིག་འབདཝ་ཅིག་ཁར་ལུ་ཏེ་ཆུ་ཚན་ཚ་ཏོམ་འདྲཝ་ཅིག་དྲངས་དོ་འདྲས། རས་ཆུང་རྡོ་རྗེ་གྲགས་པ་ལུ་ཨ་ནི་དྲངམ་ད་ལུ་ཨ་ནི་མ་བཞེས་ཟེར་མས། དེ་མ་བཞེས་པའི་ཁར་ལུ་དོ་རུང་རས་ཆུང་རྡོ་རྗེ་གྲགས་པས་ཁོང་ལུ་དེ་སྦེ་གསུངས་ཡི་ཟེར་མས། ད་ས་ནི་རྒྱུ་ལས་གཞན་མི་སྐྱེ། ཆུ་ནི་ཟག་མེད་རྒྱུན་གྱིས་འབབ། མེ་ནི་བདག་ལྟའི་བུད་ཤིང་སྲེག། རླུང་ནི་འོད་གསལ་འགྲོ་འོང་མེད། ནམ་མཁའ་སྤྲོས་བྲལ་བརྗོད་དུ་མེད་ཟེར། ད་ཨ་ནི་སྦེ་གསུངས་ཏེ་སྦེ་ཏེ་ད་ང་ལུ་སྣང་བ་འདི་ག་ཅི་ཤར་ཏེ་འབད་ས་ཅིག་རུང་ཟག་པ་མེད་པའི་བདེ་བ་ཆེན་པོའི་གི་རང་བཞིན་པས་ཟེར་དེ་སྦེ་གསུངས་ཡི་ཟེར་མས། དོ་རུང་ཚར་གཅིག་འབདཝ་ཅིག་ཁར་ལུ་དེ་ལས་བླམ་རས་ཆུང་རྡོ་རྗེ་གྲགས་པ་གིས་སློབ་མ་འདི་ཚུ་ལུ་གཟུགས་ནི་སྣང་སྟོང་དབྱེར་མེད་ཅིང་། སྒྲ་ནི་གྲགས་སྟོང་བརྗོད་དུ་མེད། རྟོགས་པ་བདེ་སྟོང་ཟུང་དུ་འཇུག། དོན་ཆེན་རྟོགས་པའི་གང་ཟག་ལ། རྩོལ་མེད་བྱང་ཆུབ་ལམ་པོ་ཆེ་ཟེར། ད་གཟུགས་འདི་སྣང་སྟོང་དབྱེ་བ་མེད་པ་ཨིན། སྒྲ་འདི་གྲགས་སྟོང་བརྗོད་དུ་མེད་པ་ཨིན་ཟེར་ཨ་ནི་སྦེ་ཏེ་མགུར་མ་ཨ་ནི་སྦེ་གསུངས་གནང་ཡི་ཟེར་མས། ཞལ་གདམས་བཟུམ་མགུར་མ་བཟུམ་སྦེ་གསུངས་གནང་ནུག་མས། ད་བླ་མ་རས་ཆུང་རྡོ་རྗེ་གྲགས་པ་ལུ་བླ་མ་རས་ཆུང་རྡོ་རྗེ་གྲགས་པ་གིས་ཏེ་ད་ཁོ་རའི་གི་ཐུགས་དམ་གྱི་ལྷ་ཡི་དམ་གྱི་ལྷ་ཏེ་གྱངས་ཁ་གིས་མ་ཆོདཔ་ཅིག་ད་ང་བཅས་ར་མི་དང་མི་བློ་སླབ་དོ་བཟུམ་སྦེ་བཤད་ཐོག་བཏང་དོ་བཟུམ་སྦེ་ད་ཨ་ནི་སྦེ་བཞུགས་ཅི་ཟེར་མས། ཡི་དམ་གྱི་ལྷ་འདི་ཚུ་གིས་ཤེས། ཡི་དམ་གྱི་ལྷ་འདི་ཚུ་གིས་ཏེ་བླ་མ་ལུ་ལོ་རྒྱུས་གསུངས། བླ་མ་གིས་ཡར་ཞུ། ཨ་ནི་བཟུམ་སྦེ་མཛད་ཅི་ཟེར་མས། ད་ཨ་ནི་གི་སྐབས་ལུ་ཏེ་སློབ་མ་འདི་ཚུ་ལུ་དབང་བཀའ་ཆོས་ཏེ་གནང་ནི་གི་སྐབས་ལུ་སློབ་མ་འདི་ཚུ་ཡང་ཏེ་སེམས་ངོ་འཕྲོད་མི་ལེ་ཤ་ཅིག་བྱུང་ཡི་ཟེར་མས། ད་ ད་བླ་མ་རས་ཆུང་རྡོ་རྗེ་གྲགས་པ་ལ་གོང་ལུ་ཞུ་དོ་བཟུམ་སྦེ་གི་ཏེ་དག་པའི་གི་སྣང་བ་གྱངས་ཁ་གིས་མ་ཆོདཔ་སྦེ་ཏེ་བྱུང་ཡི་ཟེར་མས། དེ་འབདཝ་ལས་ཏེ་བླ་མ་རས་ཆུང་རྡོ་རྗེ་གྲགས་པ་འདི་དེ་བཟུམ་མའི་གི་ཡོན་ཏན་བསམ་གྱིས་མི་ཁྱབ་པ་དང་ཏེ་ལྡན་པ་སྦེ་བཞུགས་ཅི་ཟེར། ད་རུང་ཚར་གཅིག་འབད་བ་ཅིན་བླ་མ་རས་ཆུང་རྡོ་རྗེ་གྲགས་པ་གིས་སློབ་མ་འདི་ཚུ་ལུ་མགུར་དེ་སྦེ་གསུངས་ཡི་ཟེར་མས། ཕ་ན་མོ་གུ་རུ། འཁྲུལ་པ་རྩད་ནས་ཆོད་ལགས་པས། མ་འགྲོ་འཁྲུལ་པ་བརྗེད་ནས་ཐལ། སྐུ་གསུམ་འབྲལ་མེད་དོན་རྟོགས་པས། སྒོམ་ལ་ཤེས་པ་བརྗེད་ནས་ཐལ། གཞན་མི་ཉམས་སུ་ལེན་ལེན། ལོག་འཚོ་ལོངས་སྤྱོད་བརྗེད་ནས་ཐལ་ཟེར། ད་འཁྲུལ་པ་རྩ་བ་ལས་གཅོད་བཏང་ད་དེ་གིས་ད་མ་རིག་པའི་འཁྲུལ་པ་བརྗེད་ཡར་སོ་ཡི་ཟེར། ཆོས་སྐུ་ལོངས་སྐུ་སྤྲུལ་སྐུ་གསུམ་དེ་ཁ་བྲལ་མེད་པ་འདུ་འབྲལ་མེད་པ་དོན་རྟོགས་ད་དེ་གིས་ད་ཨ་ནི་སྒོམ་དགོ་པས་མནོ་ཡི་གི་སྒོམ་ལ་ཤེས་པ་དེ་བརྗེད་དེ་ཐལ་ཟེར་ཡི་ཟེར། ཞེན་པ་མེད་པ་ཆགས་པ་མེད་པ་ཉམས་སུ་ལེན་ནི་དེ་གིས་ད་ལོག་འཚོ་གི་ལོངས་སྤྱོད་དེ་བརྗེད་ཡར་སོ་ཡི་ཟེར། སྙིང་གི་གདམས་ངག་སེམས་སེམས་ཡིན་ན་སེམས་དེ་བརྗེད་ནས་ཐལ། རང་སེམས་གཏན་ལ་འབེབས་པའི་སྒྱུ་འཕྲུལ་ཐ་སྙད་བརྗེད་ནས་ཐལ། སྒྱུ་ལུས་སྒོམ་པ་བྱེད་བྱེད་ནས་བདེ་འཇམ་སྒོམ་པ་བྱེད་ནས་ཐལ། གཅིག་པུ་ཉམས་སུ་ལེན་ལེན་ནས་འཁོར་མང་ངོ་སོ་བརྗེད་ནས་ཐལ་ཟེར། ཏེ་དེ་ལས་སྙིང་གི་གདམས་ངག་གི་དོན་དག་མནོ་བསམ་བཏང་ནི་འདི་གིས་ཏེ་དེ་ལས་ད་ང་བཅས་ར་དཔེ་ཆ་ཡི་གུ་སྣག་བྲིས་འཕྲོ་གི་དཔེ་ཆ་གི་ཟིན་བྲིས་དེ་བརྗེད་ཡར་སོ་ཡི་ཟེར། རང་གི་སེམས་ཀྱི་དོན་དག་དེ་ལ་གཏན་ལ་ཕབ་སྡོད་ནི་དེ་གིས་ཏེ་རྒྱུད་དང་དེ་ཚུ་གི་ཐ་སྙད་དེ་བརྗེད་ཡར་སོ་ཡི་ཟེར། དེ་ལས་ཁོ་ར་རྐྱངམ་གཅིག་དབེན་པའི་རི་ཁྲོད་ལུ་ཁོ་ར་རྐྱངམ་གཅིག་སྒོམ་ཉམས་ལེན་འབད་མཛད་དེ་སྦེ་བཞུགས་ནི་དེ་གིས་ཏེ་དེ་ལས་ད་ཕར་གཞན་གྱི་ངོ་སྲུང་སློབ་མའི་གི་ངོ་སྲུང་ཨ་ནི་ག་ར་བརྗེད་ཡར་སོ་ཡི་ཟེར། ད་དམིགས་པ་མེད་པར་འཆམ་འཆམ་ནས་ཐེ་ཚོམ་འདོད་པ་བརྗེད་ནས་དམན་པའི་སྤྱོད་པ་བྱེད་བྱེད་ནས་མི་ཆེན་རེ་བ་བརྗེད་ནས་ཐལ། འདི་དང་ཕྱི་མ་བར་དོ་མཉམ་པ་ཉིད་དུ་སྒོམ་དགོ་ནས་ཕྱིའི་འཇིགས་པ་བརྗེད་ནས་ཐལ་ཟེར། ད་དམིགས་པ་མེད་པར་ཉམས་ལེན་མཛད་བཞུགས་ནི་དེ་གིས་ད་ཏེ་རྟག་པ་ཨིན་འགྱུར་བ་མེད་པ་ཨིན་མནོ་ཡི་གི་ཏེ་ཐེ་ཚོམ་གྱི་མནོ་བསམ་དེ་བརྗེད་ཡར་སོ་ཡི་གསུངས་མས། ད་མི་ཉམ་ཆུང་གི་སྤྱོད་པ་དེ་ར་འབད་བཞུགས་ནི་དེ་གིས་ད་མི་སྦོམ་འབད་ནི་གི་མནོ་བསམ་རེ་བ་ཨ་ནི་བརྗེད་ཡར་སོ་ཡི་གསུངས་མས། ཚེ་འདི་དང་ཕྱི་མ་བར་དོ་གསུམ་ཏེ་དེ་ལས་མཉམ་པ་ཉིད་དུ་སྒོམ་ནི་དེ་གིས་ད་ཤིཝ་མནོ་ཡི་གི་འདྲོག་ནི་དེ་འཇིགས་པ་དེ་ཨ་ནི་བརྗེད་ཡར་སོ་ཡི་ཟེར་ད་ཨ་ནི་སྦེ་མགུར་མ་དེ་སྦེ་གསུངས་ཡི་ཟེར་མས། ད་རུང་རས་ཆུང་རྡོ་རྗེ་གྲགས་པ་བྱེ་རྒོལ་ཟེར་མི་གི་བྱག་ཕུག་འདི་ནང་ལུ་ཏེ་སྒོམ་ཉམས་ལེན་གནང་སྟེ་སྦེ་བཞུགས་པའི་སྐབས་ལུ་ཏེ་ཕོ་རྒྱས་རས་ཀྱི་གོ་ལ་གྱོན་གྱོནམ་གིས་ཏེ་བྱག་ཕུག་ནང་ཁོངས་ནང་ལྟེམ་སྟེ་སྦེ་གང་སྟེ་སྦེ་བྱུང་ཡི་ཟེར་མས། དེ་ལས་དེའི་སྐབས་ལུ་རས་ཆུང་རྡོ་རྗེ་གྲགས་པའི་ཐུགས་དགོངས་ལུ་ད་དེ་བཟུམ་མའི་ཕོ་རྒྱས་འདི་ཚུ་ག་ཏེ་ལུ་མེན་ན་མནོ། ཏེ་ཐུགས་བཞེད་གནངམ་ད་ལུ་ཏེ་ཁོང་ཆ་ཁྱབ་གྱལ་གཅིག་སྦེ་ཏེ་ཁོང་ཨ་ནི་ཕོ་རྒྱས་རས་ཀྱི་གོ་ལ་གྱོན་མི་འདི་ཚུ་ག་ར་སྟབས་གཅིག་སྦེ་ཏེ་རྗེ་བཙུན་རས་ཆུང་ལུ་ཏེ་དེ་སྦེ་ཞུ་ཡི་ཟེར་མས། ཀྱེ་ཧོ་རྗེ་བཙུན་རས་ཆུང་པ། ཁང་སྟོང་གཅིག་ན་ནད་པ་གཅིག། ཉལ་དུ་ཅི་ཞིག་ན་བ་ཡིན། ལམ་འཕྲང་དུ་བའི་སྒོ་ཁྱེར་ཏེ། ཟ་བ་ཅི་ལ་ཟ་བ་ཡིན་ཟེར་ད་དྲི་བ་གནང་ནུག་ཨིན་པས་ད། བརྡ་ཡི་གི་དྲི་བ་གནང་ནུག་ཨིན་པས། ཏེ་ཨ་ནི་སྦེ་དྲི་བ་སེམས་ཅན་འགྲོ་དོན་ཇི་ལྟར་འགྱུར། ལྟོ་ཚེ་བཅུ་ཡི་དྲི་བ་དེ། རྗེ་བཙུན་ཐུགས་ལ་ཇི་ལྟར་དགོངས་ཟེར་ཨ་ནི་སྦེ་དྲིཝ་ད་ལུ་ཏེ་རས་ཆུང་རྡོ་རྗེ་གྲགས་པ་གིས་ཏེ་སྐྱེས་པ་འདི་ཚུ་ང་བཅས་སྤྱིར་བཏང་གི་སྐྱེས་པ་མེན་པས། ཏེ་དཔའ་བོ་ཨིན་པས་མནོ། དཔའ་བོ་གིས་བརྡ་ཡི་གི་དྲི་བ་མཛདཔ་ཨིན་པས་མནོ་ཐུགས་བཞེད་གནང་སྟེ་སྦེ་ཏེ་དེ་ལས་སྐྱེ་བ་དགོངས་དང་དཔའ་བོའི་ཚུལ། ཁམས་གསུམ་འཁོར་བའི་ཁ་མ་དང་། མ་རིག་པ་ཡི་སེམས་ཉིད་ལ། བསྐྱེད་རྫོགས་གཉིས་ཀྱི་ལམ་འཕྲང་ན་ཟེར་བའི་གི་ལན་འདི་གསུངས་ཡི་ཟེར། ད་ཨ་ནི་དཔའ་བོ་གི་དྲི་བ་གི་དྲི་བའི་གི་ལན་འདི་ཚུ་ཏེ་གསུངམ་ད་ལུ་དེ་ལས་དཔའ་བོའི་གི་ཚོགས་འདི་ཚུ་ཡང་ངོ་མཚར་སྐྱེས་ཏེ་སྦེ་ཏེ་ཕྱག་འཚལ་སྦེ་ཁོང་རང་གི་གནས་ནང་ལུ་ཡར་སོ་ཡི་ཟེར་མས། ད་རུང་ཨ་ནི་བྱག་ཕུག་འདི་ནང་ལུ་ཐུགས་དམ་ལུ་བཞུགས་པའི་གི་སྐབས་ཅིག་ནང་ལུ་ཏེ་ད་བུམོ་ཅིག་ཡོད་དོ་མས། ཨ་ནི་གིས་དཔལ་འཁོར་ལོ་སྡོམ་པའི་གི་ཏེ་དེ་ལས་ད་ཚོགས་འཁོར་བསྐོར་བསྐོརཝ་ཨིན་མས། ཚོགས་འཁོར་བསྐོར་བའི་མི་ག་ར་ཏེ་ད་གྱེས་ཚརཝ་ད་ལུ་ད་རུང་ཨམ་སྲུ་ཏེ་རྒྱན་ཆ་བཏང་མི་ལེ་ཤ་བྱུང་སྟེ་སྦེ་ཏེ་རས་ཆུང་རྡོ་རྗེ་གྲགས་པ་ལུ་དེ་སྦེ་ཞུ་ཡི་ཟེར་མས། ད་ཀྱེ་ཧོ་རྗེ་བཙུན་རས་ཆུང་པ། སྡུག་མེད་ནམ་མཁའ་ཅི་ལ་འཁོར། བྱད་མེད་མེ་ལོང་ཅི་ལ་ལྟ་ཟེར་གྱི་ཨ་ནི་དཔའ་བོ་གི་དཔའ་མོ་གི་དྲི་བ་དྲིས་དོ་ཨིན་མས། ད་ཨ་ནི་དཔའ་མོ་གི་བརྡ་ཡི་དྲི་བ་དྲིས་པའི་སྐབས་ལུ་ཏེ་བླམ་རས་ཆུང་རྡོ་རྗེ་གྲགས་པ་གིས་ལན་དེ་སྦེ་གསུངས་ཡི་ཟེར་མས། ཀྱེ་ཧོ་དཔའ་བོ་དཔའ་མོའི་ཚུལ། ལྟ་བ་ནམ་མཁའི་མདུང་སྐོར་བྱེད་ཟེར། བདག་དོན་དྲུག་གི་དྲི་བ་དེ། རྣལ་འབྱོར་བདག་གིས་དེ་ལྟར་གོ་ཟེར། ད་དཔའ་མོ་གི་བརྡ་ཡི་གི་དྲི་བ་དྲིས་པའི་གི་ལན་འདི་ཨ་ནི་སྦེ་གསུངམ་ད་ལུ་ཏེ་དཔའ་མོ་གི་ཚོགས་འདི་ཚུ་ག་ར་ངོ་མཚར་སྐྱེས་ཏེ་སྦེ་ཏེ་ཕྱག་འཚལ་སྦེ་རང་བཞིན་གྱི་གནས་ནང་ལུ་ལོག་བྱོན་སོ་ཡི་ཟེར་མས། ད་རུང་ཚར་གཅིག་འབད་བ་ཅིན་ཁ་ལུ་ཏེ་བྱག་ཕུག་ཅིག་ནང་ལུ་བཞུགས་པའི་སྐབས་ལུ་ཏེ་བཀའ་གདམས་པའི་གི་བླམ་དགེ་བཤེས་ཅིག་དང་སྔགས་པ་ཅིག་ཡོད་དོ་མས། ད་ཨ་ནི་ཁོང་གཉིས་ཆ་ཏེ་ཡི་དམ་དགྱེས་པ་རྡོ་རྗེ་ལྷ་དགུ་ཟེར་མི་གི་ཏེ་དཀྱིལ་འཁོར་ཆོས་ཚོགས་ཀྱི་འཁོར་ལོ་བསྐོར་སྦེ་འབད་བའི་གི་ཏེ་ནུབ་མོ་ལུ་ད་རུང་ཕོ་རྒྱས་རིགས་མ་འདྲཝ་ལེ་ཤ་ཅིག་འོང་སྟེ་སྦེ་ཏེ་གཡས་ཁ་ཐུག་ལུ་སྡོད། ཨམ་སྲུ་མ་འདྲཝ་ལེ་ཤ་འོང་སྟེ་སྦེ་གཡོན་ཁ་ཐུག་ལུ་སྡོད་སྦེ་ཨ་ནི་ཁོང་ག་ར་བསྡོམས་ཏེ་སྦེ་རས་ཆུང་རྡོ་རྗེ་གྲགས་པ་ལུ་དེ་སྦེ་ཞུཝ་མས་ཟེར་མས། ད་ཀྱེ་ཧོ་རྗེ་བཙུན་རས་ཆུང་པ། སྨྱོན་པ་གྱུར་ཏེ་ཅི་ལ་དྲན། རི་དྭགས་མི་འགྱུར་ཅི་ལ་སྙམ་ཟེར། ད་ཨ་ནི་སྦེ་དཔའ་བོ་དཔའ་མོ་གི་བརྡ་ཡིག་གི་དྲི་བ་ད་ཨ་ནི་སྦེ་དྲིས་པའི་སྐབས་ལུ་ཏེ་བླམ་རས་ཆུང་རྡོ་རྗེ་གྲགས་པ་གིས་ཀྱེ་ཧོ་དཔའ་བོ་དཔའ་མོ་ཚེ། ལྟ་བ་སྨྱོན་པ་གཟའ་གཏད་བྲལ། སྒོམ་པ་རི་དྭགས་མི་འགྱུར་སྙམ། ཟེར་ཨ་ནི་སྦེ་དེ་ཚུ་གི་ལན་འདི་ཚུ་ཨ་ནི་སྦེ་གསུངམ་ད་ལུ་ཏེ་དཔའ་བོ་དང་དཔའ་མོ་ག་ར་ཏེ་བླམ་རས་ཆུང་རྡོ་རྗེ་གྲགས་པ་ལུ་གནམ་མེད་ས་མེད་དད་པ་དང་མོས་གུས་ཀྱིས་དེ་སྦེ་ཏེ་ཕྱག་འཚལ། དེ་ལས་ཚོགས་དང་མཆོད་པ་རྒྱ་ཆེན་པོ་བཤམས་སྦེ་འབད་ཞིནམ་ལས་ཏེ་ཁོང་རའི་གི་གནས་ཞིང་ཁམས་ནང་ལུ་བྱོན་སོ་ཡི་ཟེར་མས། ཏེ་ད་བླམ་རས་ཆུང་རྡོ་རྗེ་གྲགས་པ་དབེན་པའི་རི་ཁྲོད་ལུ་སྒོམ་ཉམས་ལེན་གནང་། རྒྱུད་ལུ་ཐུགས་རྒྱུད་ལུ་ཡོན་ཏན་འདི་ཚུ་ཏེ་དེ་ལས་དཔག་ཏུ་མེད་པ་སྦེ་འཁྲུངས་པའི་འོག་ལས་ཏེ་ད་དཔའ་བོ་དང་དཔའ་མོ་འདི་ཚུ་ག་ར་དབང་དུ་བསྡུས་ཏེ་སྦེ་ད་ཨ་ནི་སྦེ་མཛད་གནང་ནི་ཨིན་པས།